ཏེ་ད་རིས་ང་གིས་མགྱོནམ་དང་པ་འདི་ང་ར་གི་དགའ་ཤོས་ཅིག་ང་ར་གི་དཔེ་ལྟ་ས་ཅིག་ཏེ་འབྲུག་གི་ཨམ་སྲུ་གི་གྲལ་ལས་འབདན་ཏེ་འཛམ་གླིང་ཡོངས་ལུ་དཔེ་སྦེ་སྟོན་བཏུབ་མི་ཨམ་སྲུ་ཅིག་ཨིན་ཟེར་ཞུ་ནི་ཨིན་ལགས། ཨམ་སྲུའི་མིང་གཏམ་དང་གཏམ་སྙན་གྲགས་དར་ཁྱབ་བཏང་མི་ཅིག་ལྕོགས་གྲུབ་ཚད་ལས་ར་བརྒལ་བའི་ཨམ་སྲུ་དྲག་ཤོས་ལྷ་སྐྱིད་སྒྲོལ་མ་ཨིན་ཟེར་ཞུ་ནི་ཨིན་ལགས། ད་མི་མང་ཤོས་ཅིག་གིས་ར་མི་ཤེས་འོང་ལགས་ཨ་ནི་སྐོར་ལས། ཏེ་ཧེ་མ་སྲིད་དོན་ནང་བཅའ་མར་གཏོགས་སྨོ་ལགས། དེ་ལས་བསྐུལ་ར་འབད་བའི་སྐབས་སུ་ཨའུ་གཟུགས་སྟབས་མ་བདེཝ་ཆགས་ཡི་པ་ཏེ་སྨོ་ཤིག་ལགས། འདི་ག་ང་བཅས་ཀྱིས་མ་ཤེས་ལགས། ཏེ་གཟུགས་སྟབས་མ་བདེཝ་ཆགས་ཏེ་འབད་རུང་ཨའུ་གིས་བསྐུལ་ར་འབད་ནི་འབད་འབད་ས་ར་འགྱོ་ཡི་པ་ཏེ་སྨོ་ཤིག། ཏེ་འདི་ག་ད་ལྟོ་ང་སྦེ་མནོ་མི་ཚུགས་པས་ལགས། པའོ་ཕོ་ནཱ་ཨ་ལོ་ཅིག་འབག་ཨམ་སྲུ་འདི་ག་དེམ་ཅིག་ཏེ་འདི་ག་སྦེ་མགུ་འཐོམ་སོང་མ་ཅིག་མེན་སྨོ། How did you do it ལགས། ཨའུ་སྟབས་མ་བདེཝ་ག་བཟུམ་ཐོན་ཡི། ཏེ་གདོང་ལེན་ག་དེ་སྦེ་འབད་དེ་ཨའུ་གིས། སྤུ་ན་ཁ་ལས་ཨམ་སྲུ་ཐོན་ར་མ་ཐོན་མས། འགོ་དང་པ་ཨིན་མས་ས། ཐོནམ་ཅིག་ར་ང་གིས་ཕྱེད་ཀ་ལས་ཨ་ལུ་བཀལ་ནི་འབད་ཅི་ཟེར་རྒྱབ་ཤ་སྡོད་སྡོད་པ་ཅིན་ཤུལ་ལས་ཀྱི་བུམོ་འདི་ཚུ་ལུ་འདི་རུང་ག་དེམ་ཅིག་ལྕོགས་གྲུབ་ཡོད་རུང་ཏེ་ཁོང་གིས་ཨ་ཁྱེད་ཨམ་སྲུ་འདི་ཚུ་ད་རུང་ཨ་ནི་སྦེ་འགྱོ་འོང་ཟེར་སླབ་ནི་གི་ཉེན་ཁ་འདུག། དེ་བ་འདི་འབད་མ་ཚུགསཔ་འདི་མི་འོང་ཟེར། དེ་ལས་རྩ་འགེངས་ཏེ་ད་དྲུང་འཚོ་འདི་ཚུ་གིས་སླབ་ནི་ཡོད་སྨོ་ལགས། དང་པ་ཟླཝ་གསུམ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨ་ནི་ཟླཝ་གསུམ་འདི་ང་ཨ་རེ་ད་འདི་ཁྱིམ་ལས་ཁྱིམ་བརྒྱུད་དེ་གི་སྦེ་སྒོ་བཤལ་ཏེ་གི་སྦེ་བསྐུལ་ར་འབད་ཡི་ཟེར་ཞུ་ནི། ད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་ཡི་ག་ཟེར་བ་ཅིན་སྟབས་མ་བདེཝ་སྦོམ་སྦེ་འདི་མ་ཐོན་ཟེར་ཞུ་ནི། ཏེ་སྟབས་བདེ་ཏོག་ཏོ་གནམ་མེད་ས་མེད་ཨ་རྟག་ག་ཨིན་འབད་རུང་ཏེ་བདེ་ཏོག་ཏོ་སྦེ་འགྱོ་ཡི་ག་ཟེར་བ་ཅིན་དེ་མ་འགྱོ། ལཱ་ཁག་འདུག་ལགས། འཕྲལ་འཕྲལ་སྐབས་འདི་འུ་སྡུག་མས། ཐང་ཆདཔ་མས། ཏེ་ཨིན་རུང་ད་ཅི་ང་ཞུ་དོ་བཟུམ་སྦེ་ཕམ་སྤུན་ཆ་དང་གཉེན་དང་གྲོགས་ཀྱིས་ཨ་ནེམ་ཅིག་རྒྱབ་སྐྱོར་འབད་ནི་འདི་གིས་ཏེ་ཨ་ནེམ་ཅིག་ནང་ལྷོད་ཚུགས་ཅི་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ང་གིས་འདི་དཔྱད་བལྟ་ས་ཨའུ་ལྷ་སྐྱིད་ཨིན་ར་ཨིན་ལགས། སེམས་ཀྱི་གཏིང་ནང་ར་ཨིན་ལགས། བི་ཀོཛ་དཔྱད་བལྟ་ནི་གི་དོན་དག་ཅིག་སུ་ཡོད་ལགས། ཨའུ་ལུ་འདུག་མེན་ན་ལགས། ག་ཅི་ལས་འབད་རུང་I have so many reasons to look up to you. ང་འདི་ཚ་གྱང་ལང་དོ་ཞུ་ནི་ཨིན་ལགས། ད་ག་ཅི་སྦེ་ལགས། ད་ག་ཅི་སྦེ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་མོ་གི་སྐྱོན་འདི་ཏེ་ང་རྐྱངམ་ཅིག་ལས་ཀྱི་མི་ཤེས་པས་ལགས། ཕྱི་ནང་གི་གནས་སྟངས་ལས་ཀྱི། ཏེ་ཕྱི་ཁ་ལུ་ནཱ་བུ་གིས་གནམ་མེད་ས་མེད་ཆེ་བསྟོད་འབད་བཞག་པས། ད་མ་ཨིན་ར་ཨིནམ་འདྲས་མནོ། ཨམ་སྲུ་རྐྱངམ་སྦེ་ད་ག་མནོ་མནོ་ཟེར་ཚ་གྱང་ལང་དོ། གནམ་མེད་ས་མེད་རེསི་པེཀཊ་འདུག་པ་ལགས་ཁྱོད་ནི། In this marriage. གུས་ཞབས་སྦོམ་འདུག། དེ་ལས་གནམ་མེད་ས་མེད་རྒྱབ་སྐྱོར་འདུག་སྨོ་ལགས། ད་ང་བཅས་ཚུ་གི་དོན་ལས་ད་ནཱ་བུ་གཉིས་ཀྱི་ཁ་ཐུག་ལས་ར་སྨོ་ཤིག་ལགས། ད་བཟའ་ཚང་འདི་ཕུན་སུམ་ཚོགས་ཏོག་ཏོ་སྦེ་བཞག་དགོ་པ་ཅིན་ཐབས་གནས་སྐབས་སྨོ་ཤིག་ལགས། སླབ་བྱ་བཟུམ་ཅིག་མེན་སྨོ་ལགས། ད་ཐབས་གནས་སྐབས་ག་བཟུམ་ར་ཡོད་ལགས། ཐབས་ཐག་འདི་འབད་ར་འབད་དོ་ཨིན། ཏེ་ཡོདཔ་ཅིག་ལོ་གཅིག་གུ་གཉིས་སྐྱེས། གཉིས་གུ་གསུམ་སྐྱེས། ད་ཡོདཔ་ཅིག་ལོ་དགུ་གཉེན་རྐྱབ་སྟེ་ཨ་ནེམ་ཅིག་འགྱོ་སྒང་ལས་ཙིགཔ་ཟཝ་ད་ལོ་10། ལོ་10། སོ་རི། ཨའུ་ཀུན་དགའ། Can you rate ཨའུ་ལྷ་སྐྱིད་ལགས? From 1 to 10 on a scale སྨོ་ལགས། 1 to 10 ནང་ཨམ་སྲུ་སྦེ་སྨོ་ཤིག་ལགས། ཨའི་སྦེ་ཏེ་མོ་ར་གི་པོརོ་ཕེ་ཤ་ནཱལ། ད་ཨ་ནི་འབདཝ་ད་ལུ་པོརོ་ཕེ་ཤ་ནཱ་ལི་འདི་ངེའི་ཁ་ཐུག་ལས་འདི་རུང་10 on 10 ལགས། ག་ཡོད་མི་འདི་ཏེ་ཨ་ནི་ག་དེ་དྲག་དྲག་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ད་ཨ་ལུ་ལུ་འབད་རུང་ཏེ་ང་ར་གིས་ལཱ་དང་གཡོག་ལས་བརྟེན་ཏེ་ཏེ་རང་གི་འདེམས་ཁོངས་ལྟ་སྐོར་ད་ཟླཝ་ཟླཝ་སྦེ་འགྱོ་དགོ་ལགས། ཏེ་ཨ་ནི་འབདཝ་ད་ཨ་ལུ་ནཱ་བཞག་ར་བཞག་དགོ་པས། ཏེ་ཧེ་མ་ཨོམ་འཐུང་སྦེ་སྡོདཔ་ད་ཏེ་ཨ་ལུ་འབག་སྟེ་ར་ཕྱི་ཁ་55་དེ་སྦེ་ར་ཏེ་ང་ར་ནཱ་ག་ཅི་ལོ་འཛོམས་འདུ་འབད་ནི་ཨ་ལུ་ཨ་ནཱ་མཐའ་མ་ཧེ་བཞག། དེ་ལས་ཐུག་ཨོམ་བྱིན་ཨ་ནི་སྦེ་ར་འགོ་བཙུགས་ཏེ་འབད་ཡི་ལགས། ཏེ་ཨ་ལུ་ཨོམ་བྱིན་ཞིནམ་ལས་འདི་ཏེ་ཐབས་ར་མེད་པར་བཞག་དགོ་པས། ཨིན་རུང་དུས་ཚོད་ཡོདཔ་ད་ཡོདཔ་ད་ཐ་ན་དྲོ་པ་སོ་འཁྲུ་རྐྱབ་ནི་ཅིག་གཅིག་ཁར་རྐྱབ་ནི་ལས་ར་འགོ་བཙུགས། དྲོ་པ་ཐུན་བཏང་ནི་ཅིག་ལས་ར་འགོ་བཙུགས། ལྟོ་ཅིག་གཅིག་ཁར་བཟའ་སྟེ་འབད་རུང་ཨ་ནི་དུས་ཚོད་འདི་ལེགས་ཤོམ་སྦེ་ཏེ་ཁོ་ར་ཕྱི་ཁར་འགྱོ་ནང་ན་འོངམ་ད་འོང་པའི་གི་དུས་ཚོད་འདི་ཏེ་ལེགས་ཤོམ་སྦེ་ཨ་ནི་ང་བཅས་ཀྱིས་ལག་ལེན་འཐབ་པ་ཅིན་དེ་ལས་འདི་མ་པ་ཨ་ནི་ཨིན་ཅི་མིན་ཅི་ཉིན་ནུབ་མེད་པར་གདོང་ཁ་རྐྱབ་སྡོད་དགོ་ཟེར་མིན་ནུག་ལགས། ཨ་ནི་དུས་ཚོད་ག་དེ་སྦེ་ལག་ལེན་འཐབ་ན་རང་གིས་ཤེས་དགོ་པས་ཟེར་ཞུ་ནི། Wow, thank you. Oh, that was a good advice for me. It really ང་ལུ་ཕན་ཐོགས་པས་ལགས། Because ང་ཨའི་ཨ་ནི་བཟུམ་ཨིན་ལགས། 24/7 ང་ར་གི་བུ་འདི་མཐའ་མ་ར་སྡོད་དགོ་ལགས་ང་། And I think that is being a good mother. That is giving my time. སྨོ་ལགས། ཨ་ནི་སྦེ་སྡོད་དགོ། ཏེ་ད་ལྟོ་བསམ་བཏང་པ་ཅིན་ཨིན་མས་པ་ཏེ། Oh, what you saying is middle ནང་ལྷོད་ཚུགས་པས་པ་ལགས། དུས་ཚོད་བྱིན་པའི་སྐབས་སུ་གནམ་མེད་ས་མེད་ལེགས་ཤོམ་སྦེ་བྱིན། Be there. སྨོ་ཤིག་ལགས། ཏེ་རང་སྦེ་ལཱ་འབད་བའི་སྐབས་སུ་འགྱོ་སྨོ་ཤིག་ལགས། So it is important. Thank you so much. I always get so many lessons. ཁྱོད་ར་དང་ཤང་རི་ལགས་ཀྱི་སྡེ་ཚན་ག་ར་ལུ་སེམས་ཀྱི་གཏིང་ལས་བཀྲ་ཤིས་བདེ་ལེགས་དང་ཏེ་ང་བཅས་ཀྱི་ཁ་ཐུག་ལས་ད་སྲིད་བྱུས་ལམ་ལུགས་ཀྱི་ཁ་ཐུག་ལས་རྒྱབ་སྐྱོར་འབད་ཚུགསཔ་ཡོད་རུང་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ཨིན་ལགས། ལྷ་སྐྱིད་ཀྱིས་དེ་བཟུམ་མའི་ལས་རིམ་ནང་བཅའ་མར་གཏོགས་དགོ་པས་ཟེརཝ་ད་ལུ་ང་ཨ་ཙི་ཐེ་ཚོམ་ཅིག་ཆགས་ཡི་ལགས། ལགས་སོ། ཏེ་ཨིན་རུང་ད་རིས་ནཱ་འོང་ད་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་གནམ་མེད་ས་མེད་མ་བཏུབ་བཏུབ་སྦེ་འགོ་འདྲེན་འཐབ་འབདཝ་ད་དུས་ཚོད་ག་དེ་སྦེ་རྫོགས་ཡི་ག་ཡང་མ་ཤེས་ལགས། གནམ་མེད་ས་མེད་སྤྲོ་བ་བྱུང་ཡི། ཏེ་ཁྱོད་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ ཏེ་ཤང་རེ་ལ་གི་ལས་སྡེ་ལུ་ཡང་ཏེ་ནཱ་ལས་ཕར་ལམ་འགྲོ་ཚུ་ག་ར་ལེགས་ཤོམ་སྦེ་འགྱོ་འོང་ཟེར། ཞབས་ཏོག་སྤྱོད་མི་ཚུ་གིས་འབད་རུང་ཡང་ཏེ་ནཱ་གིས་བཟོ་གནང་མི་གི་ལས་རིམ་ཚུ་ག་ར་ངོས་ལེན་མ་བཏུབ་བཏུབ་སྦེ་མཛད་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ང་བཅས་ར་ཤང་རེ་ལ་སྡེ་ཚན་གྱི་ཁ་ཐུག་ལས་ཕུལ་ཆ་ཆུང་ཀུ་ཅིག་ཕུལ་དགོ་པས་ལགས། ད་ལགས། ལགཔ་སྟོངམ་མེདཔ་ཅིག་སྦེ། ལགས། ལགས་སོ་ལགས་ཀྱི་ལོ། ཏེ་ང་ལུ་ཡོད་པས་ན་ལགས། ཡོད་པས་ལགས། ཏེ་ཨའུ་ཁྱོད་ཀྱིས་རྒྱབ་སྐྱོར་གནང་ནི་འདི་ལུ་ཏེ thank you so much ལགས། ལགས། བཀའ་དྲིན་ཆེ། I hope the little girls watching today will one day become the future Lhakyi Dolmas of Bhutan. This is just not one person's story. This is not her story, nor is it just his story. But this is truly our story.